ད་ལྟོ་དབང་བསྐུར་བའི་གི་དགོས་པ་དམིགས་ཡུལ་འདི་ཙམ་ཅིག་ཡང་མེན། ང་བཅས་ར་སངས་རྒྱས་ཀྱི་བསྟན་པ་ཟེར་མི་འདི་སྤྱི་དང་བྱེ་བྲག་ག་དེ་ཅིག་ཨིན་ས་ཅི་རུང་ཕྱི་སོ་ཐར་ནང་བྱང་སེམས་གསང་བ་སྔགས་ཨ་ནི་སྡོམ་པ་གསུམ་གྱི་སྒོ་ལས་སྦེ་ང་བཅས་ཀྱི་བསྟན་པ་འདི་འཛིན་དགོ། ཨ་ནི་འདིའི་ནང་ན་ལས་ད་དབང་བཟུམ་ཅིག་དབང་གི་འདི་ལུ་དབང་གི་བརྒྱུད་པ་དགོ་རྒྱུན། དེ་ཡང་དཔེར་ན་བདེ་མཆོག་བཟུམ་ཅིག་འབད་བ་ཅིན་བདེ་མཆོག་འཁོར་ལོ་སྡོམ་པ་ཁོ་ར་ལས་མར་ཆོས་སྐུ་རྡོ་རྗེ་འཆང་ཁོ་ར་ལས་མར་རྗེ་བཙུན་རྡོ་རྗེ་རྣལ་འབྱོར་མ་ཁོ་ར་ལས་མར་ད་ལྟོ་རང་གི་དྲིན་ཅན་རྩ་བའི་བླ་མའི་བར་དུ་གི་དབང་གི་བརྒྱུད་པ་འདི་གཅིག་ལས་གཅིག་ཆུ་ཡི་གཟར་བཟུམ་སྦེ་རྒྱུན་མ་ཆད་པར་དགོཔ་ད་ལུ་ཨ་ནི་དབང་གི་རྒྱུན་འདི་ཆད་སོངམ་འདྲཝ་ཅིག་འབད་ས་ཅིན་ཏེ་གསང་སྔགས་ཀྱི་བསྟན་པ་ཟེར་མི་འདི་མིང་ཙམ་ཅིག་མ་གཏོགས་དོན་གྱི་ར་ཏོ་རྩ་བ་ཁ་ལས་ར་ཉམས་ཚར་ཚརཝ་ཨིན། ད་ལྟོ་ད་བསྐུར་བ་པོ་གི་མཚན་ཉིད་མ་ལྡན་ཏེ་འབད་ས་ཅི་རུང་དབང་གསན་མི་ཞུ་མི་གི་གྲལ་ལུ་དེ་ལས་བླ་སྤྲུལ་མཁན་པོ་སློབ་དཔོན་དགེ་འདུན་པ་དེ་ཆོས་མཛད་ཕོ་མོ་དེ་ལེ་ཤ་ཡོད། ལེ་ཤ་ཡོདཔ་ད་ལུ་དེའི་ནང་ན་ལས་ལ་ལུ་ཅིག་གིས་བསྟན་པ་ཇི་སྲིད་ནམ་གནས་ཀྱི་བར་དུ་ཏེ་སྐྱེས་ཆེན་དམ་པ་གི་དབང་འདི་མར་གཅིག་ལས་གཅིག་མར་རྒྱུན་མ་ཆད་པར་དེ་ལས་ཏེ་སྤེལ་ཏེ་གི་འགྱོ་འོང་། ལ་ལ་གིས་ཡང་རི་ཁྲོད་ལུ་དེ་ལས་བསྐྱེད་རྫོགས་ཉམས་སུ་ལེན་ཏེ་གི་ཉམས་ལེན་འབད་འོང་། ལ་ལུ་ང་བཅས་ར་ཏེ་སྒྲུབ་ཆོག་ཏེ་སྒྲུབ་ཆེན་ཚོགས་ཏེ་ཏེ་སྒྲུབ་པ་ཚོགས་པའི་གནས་སྐབས་ལུ་དབང་མེད་པ་ཅིན་དེ་ལས་ཕན་ཡོན་མེད། བྱེ་མ་བཙིར་ལ་མར་ཁུ་མེད། དབང་མ་བསྐུར་ལ་ཕན་ཡོན་མེད་ཟེར། ད་ང་བཅས་ར་འདི་སྒྲུབ་པ་ཚོགས་མི་ཆ་ཁྱབ་ལུ་ཡང་ཏེ་རྒྱལ་ཁབ་དང་བསྟན་པ་སྤྱི་ཡི་སྐུ་རིམ་སྒྲུབ་པ་ལུ་ཕན་པ་ཆེན་པོ་ཡོད། ད་འདི་བཟུམ་ག་ནི་འབད་མ་ཚུགས་མི་གི་སྤྱིར་བཏང་ཅིག་ཨིན་ཏེ་འབད་ས་ཅི་རུང་རང་གི་རྒྱུད་ལུ་བག་ཆགས་ཀྱི་ས་བོན་བཞག་སྟེ་ཏེ་སྐྱེ་བ་ཕྱི་མ་ཏེ་དངོས་གྲུབ་ཐོབ་པའི་གི་རྒྱུ་ལ་འགྱུར་བ་བསགས་པས་དེ་ལས་ཏེ་ཕན་ཡོན་ཡོད། དེ་ལས་མ་ཚད་ད་བསྟན་འཛིན་གྱི་སྐྱེས་བུ་ཏེ་ཕལ་ཆེར་ཏེ་ད་ཅི་བཤད་དོ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་བསམ་བཞིན་དུ་དེ་ལས་བསྟན་པ་དང་འགྲོ་བའི་དོན་དུ་ཏེ་བྱོན་མི་ཙང་ཙང་ཨིནམ་ལས་འདི་ཚུ་ལུ་དབང་འདི་ཕུལ་ཐུབ་པ་ཅིན་ཏེ་རང་གིས་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ང་བཅས་ར་འཇིག་རྟེན་པའི་ནོར་རྫས་ནོར་བདག་པོའི་ལག་ཏུ་འཕྲོད་ཟེར་མི་ཨ་ནི་བཟུམ་ཅིག་ཨིན། དེ་ལས་སྦྱིན་བདག་ཚུ་གི་ཁ་ཐུག་ལས་འབད་དེ་འབད་ས་ཅི་རུང་ད་མི་མང་ལུ་ཕན་ཅིག་ཐོགས་འོང་མནོ་རེ་བ་བསྐྱེད། མི་མང་ཚུ་གིས་ཏེ་འབད་དེ་འབད་ས་ཅི་རུང་ད་རེས་དབང་ཡོད་རྩ་ཆེན་པོ་ཏེ་འཁོར་བ་དང་ངན་སོང་ལས་གྲོལ་བའི་གི་རེ་བ་བསྐྱེད། ག་ར་གིས་ཏེ་འདི་འབད་བའི་གི་སྐབས་འདི་ནང་ལུ་ད་ངེའི་ཁ་ཐུག་ལས་ང་ལུ་དབང་བསྐུར་ནི་གི་ནུས་པ་མེད། ང་ལུ་མཚན་ཉིད་མི་ལྡན། གསང་སྔགས་འདི་ཁྲོམ་ཤེས་མི་བཏུབ། དེ་ལས་སློབ་མ་ཡང་ཏེ་ལེགས་ཤོམ་དགོ། མཚན་ཉིད་དང་ལྡན་པ་མི་བཏུབ་ཟེར་བའི་གི་ཏེ་ཉོག་བཤད་འབད་དེ་འགྱོ་ཅི་འབད་ས་ཅིན་ཏེ་མི་མང་ཆ་མཉམ་གྱི་རེ་བ་དོན་མེད་ཏེ་སྟོང་ལོག་ཏུ་བཏང་དོ་བཟུམ་ཅིག་ཨིན་པས། མང་ཚོགས་སྤྱི་ཚོགས་ཀྱི་ཁ་ཐུག་ལུ་ཏེ་ང་གིས་ཕྱག་མ་ཞུ། ང་ལུ་ལྷག་བསམ་མེདཔ་བཟུམ་ཅིག་ཨིན་པས། ད་ཨ་ནི་འབདཝ་ད་ད་འདི་ཆ་ལས་ཉེས་པ་ཡོད་དེ་གི་འབད་ས་ཅི་རུང་ཉེས་པ་འདི་ཏེ་ད་ང་ར་གིས་འབག། ང་ར་གིས་ཁྱད་དུ་བསད་དེ་ང་ར་གིས་འབག་ནི་མ་གཏོགས་ཏེ་ད་ལྟོ་ང་གིས་ལྷག་བསམ་རྣམ་དག་གི་ཐོག་ལས་སྦེ་དེ་ལས་ཏེ་དབང་འདི་ཕུལ་ནི་ཨིན།